སྐུ་གཟུགས་བཟང་པོ། ལོག་སྟེ་ར་ནཱ་ལས་མར་ལུ་ང་བཅས་ཀྱི་གྲོས་བསྡུར་གྱི་ལས་རིམ་འདི་ཏེ་ཕུལ་ནི་འགོ་བཙུགསཔ་ཨིན་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ཁ་ཐུག་ལས་ལོག་སྟེ་ར་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ། ཏེ་ད་རིས་ཀྱི་གནད་དོན་ཁག་གཉིས་འབད་ས་ལས་ཁག་གཅིག་ད་ཅི་ང་བཅས་ཀྱི་ཏེ་རྒྱལ་ཡོངས་ཟུར་བཞག་མ་དངུལ་དང་འབྲེལ་བའི་གི་སྤྱིར་བཏང་ཟུར་བཞག་མ་དངུལ་དང་འབྲེལ་བའི་གི་དོགས་སེལ་འདི་ད་ཅི་ཕུལ་ཡི་ལགས། དེ་ལས་ད་ལྟོ་གི་ནང་འབདཝ་ད་འབད་བ་ཅིན་ང་བཅས་ཀྱི་ཏེ་རྒྱལ་ཡོངས་ཀྱི་ལས་སྣ་གཙོ་ཅན་འདི་ཚུ་ཏེ་ཤུལ་བཞག་ཞིནམ་ལས་ཏེ་ང་བཅས་ཀྱི་འདེམས་ཁོངས་ཁག་དག་པ་ཅིག་ལུ་གཙོ་རིམ་བཟུང་སྟེ་ཡོད་པའི་གི་དོགས་པ་ཅིག་ཁ་ཙ་རྒྱལ་ཡོངས་ཚོགས་འདུ་གི་ཚོགས་ཁང་འདི་ནང་ལུ་གསུང་གྲོས་བྱུང་ཡི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་གནད་དོན་འདི་གུ་ལུ་གཞི་བཞག་ཞིནམ་ལས་ཏེ་ང་བཅས་ཀྱིས་གྲོས་བསྡུར་འབད་ནི་དང་དེ་གིས་མ་ཚད་པར་ཞིནམ་ལས་འདེམས་ཁོངས་ཁག་དག་པ་ཅིག་ནང་ལུ་ཕར་ལུ་ཏེ་ད་དུས་མིན་བཙག་འཐུ་འགོ་འདྲེན་འཐབ་པའི་གི་ཏེ་ད་ཁས་བླངས་གསལ་བསྒྲགས་འདི་ཚུ་ལུ་གཞི་བཞག་ཞིནམ་ལས་ཏེ་ལས་སྣ་འདི་ཚུ་ཁ་བསྒྱུར་ཏེ་བཏང་སྟེ་ཡོད་པའི་གི་ལོ་རྒྱུས་འདི་ཚུ་ཏེ་དེ་སྦེ་ཐོན་སྦེ་འབདཝ་ད་ལུ་དེ་ཅིག་ང་བཅས་སེལ་ནི་གི་དོན་ལུ་སྦེ་ཏེ་གནད་དོན་འདི་བཀོད་མི་འདི་ལྡོག་ཕྱོགས་ཚོགས་པ་འབདཝ་ལས་བརྟེན་ཏེ་སྦེ་ད་རེས་ལྡོག་ཕྱོགས་འགོ་ཁྲིདཔ་ཁོ་ར་ནཱ་ལུ་ཞུ་སྟེ་ཡོད་པའི་ཁར་ལུ་ཏེ་ལས་སྣ་འདི་ཚུ་མང་ཤོས་ཅིག་ར་ང་ར་བཟོ་སྐྲུན་དང་ཏེ་གཞན་འཛིན་སྐྱོང་དེ་ལས་ད་ཉམས་བཅོས་འདི་ཚུ་གུ་ལུ་བཏང་སྟེ་ཡོདཔ་ལས་བརྟེན་ཏེ་སྦེ་ཏེ་དེ་གི་འགན་ཁུར་ཅིག་ཏེ་ད་ག་གིས་བསྣམས་ཏེ་སྦེ་འདུག་གོ་ཞུ་དོ་ཞུ་བ་ཅིན་ང་བཅས་ར་ཞབས་ཏོག་ལྷན་ཁག་ལུ་ཕོགཔ་ཨིན་མས་ལགས། ཏེ་ཞབས་ཏོག་ལྷན་ཁག་གི་ཏེ་ད་བློན་པོ་རྡོ་རྗེ་ཚེ་རིང་ནཱ་ལུ་ཞུ་སྟེ་ཡོད། ད་ནཱ་གཉིས་ཀྱིས་ད་ཅི་ཞུ་ནི་ཨིན། ད་ལྟོ་ཞུ་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། དང་པ་ར་ང་ནཱ་ལྡོག་ཕྱོགས་ལས་སྦེ་འགོ་བཙུགས་ད་གེ་ལགས། ད་ཨ་ནི་སྤྱིར་བཏང་གི་ལས་སྣ་གཙོ་ཅན་འདི་ཚུ་ཤུལ་བཞག་ཞིནམ་ལས་དེ་ལས་ང་བཅས་ར་འདེམས་ཁོངས་ཁག་དག་པ་ཅིག་ལུ་གཙོ་བོ་བཟུང་སྟེ་སྦེ་ཕྱག་ལཱ་གནང་ནུག་ཟེརཝ་ད་ལུ་ཨ་ནི་སྤྱིར་བཏང་གི་ལས་སྣ་འདི་ཚུ་ཤུལ་བཞག་བཞགཔ་མེན། ཏེ་འདི་ཚུ་ང་བཅས་ར་ཏེ་ལོག་སྟེ་གི་སྦེ་ལཱ་འདི་ཚུ་ཨ་ཙི་དབྱེ་རིམ་ཕྱེ་སྟེ་ཞིནམ་ལས་ཏེ་གོ་རིམ་སྒྲིག་ཞིནམ་ལས་འབདཝ་ཨིན་ཟེར་བའི་གི་གསལ་བརྗོད་ཅིག་བློན་ཆེན་གྱི་ཁ་ཐུག་ལས་ཁ་ཙ་རྒྱལ་ཡོངས་ཚོགས་འདུ་ནང་ལུ་ཞུ་སྦེ་འབདཝ་ད་ལུ་ཨ་ནི་གོ་བ་ཅིག་ཨ་ཙི་ཕྱེ་ཅིག་སྦེ་ཡར་སོངམ་མེན་ན་མནོ་བའི་དོགས་པ་ཟེར་འདི་གསལ་གནང་འོང་མས་ལགས། ལགས་སོ་ལགས། ད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ད་རིས་འཆར་གཞི་12པ་གི་ལས་རིམ་འདི་ཚུ་ཏེ་འཆར་གཞི་12པ་གི་བར་མཚམས་ཡོད་ཞིནམ་ལས་ཏེ་གསོ་རིམ་འདི་བསྐྱར་བཟོ་འབད་ནུག་པ་ལགས། ད་ཨ་ནི་བསྐྱར་བཟོ་འབདཝ་ད་ལུ་ཏེ་ཁོང་གིས་བསྐྱར་བཟོ་ལེ་ཤ་འབད་ནུག་ཞུ་ནི་ལགས། ད་ད་ལྟོ་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་རྒྱལ་ཡོངས་ཀྱི་རྒྱལ་ཡོངས་ལུ་ཁག་ཆེ་བའི་གི་ལས་སྣ་ལགས། ཧེ་མ་ལས་འཆར་གཞི་གྲུབ་གྲུབ་ལགས། ད་དཔེ་འབད་བ་ཅིན་ལྷ་མོ་རྫིང་ཁ་དལ་བ་རི་གི་ལམ་ལེགས་བཅོས་འབད་ནི། ཏེ་ཏིང་ཏི་པི་ལས་གོ་ལིང་གི་ལམ་ད་ཨ་ནི་ང་བཅས་ར་ཐུང་ཀུ་བཟོ་སྟེ་ཡོད་པ་ལགས། ད་ཨ་ནི་འདི་ཚུ་གི་ལཱ་ལྷ་མོ་རྫིང་ཁ་གསར་སྤང་གི་ལཱ་དེ་ལས་ལེ་ཤ་འདུག་ལགས། དེ་ལས་དཔེ་འབད་བ་ཅིན་ཡོངས་གྲགས་ར་ཏེ་ང་བཅས་ར་མའུ་ཁོ་ལ་གི་ཟམ་རྐྱབ་ནི་གི་དོན་ལས་ཏི་རུ་ས་ཡ་400འདུག་ལགས་ཧེ་མ། ད་ཨ་ནི་བཟུམ་སྦེ་དཔེ་འབད་བ་ཅིན་ད་ངང་ལམ་ལུ་ཏེ་ང་བཅས་ར་སྨན་ཁང་རྐྱབ་ནི་གི་དོན་ལས་ཏེ་ཧེ་མ་ལས་ར་མ་དངུལ་བགོ་བཀྲམ་ཏེ་འབད་དེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་འཆར་གཞི་12པའི་གི་ལས་སྣ་འདི་ཚུ་བར་མཚམས་ལས་ཏེ་ལོག་གསོ་རིམ་བསྐྱར་ཞིབ་འབདཝ་ད་ལུ་འདི་ཚུ་ག་ར་མ་པ་ཐོ་ནང་ག་དེ་སྦེ་བཀོད་ནུག་ཟེར་བ་ཅིན་འདི་སྐབས་ཅིག་ཕར་འཕུལ་འབད་བའི་ཟེར་ཟེར་ནུག་པ་ལགས། ལགས། དེ་འབདཝ་ད་ལུ་ང་བཅས་ཀྱིས་ཏན་ཏན་འདི་ག་ཅི་ཤེས་ཟེར་བ་ཅིན་ཡོདཔ་ཅིག་འདི་ཚུ་ད་འཆར་གཞི་12པ་ནང་ལུ་འདི་ཆ་མེད་ཏེ་འགྱོ་དོ་བཟུམ་སྦེ་ར་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་གཞུང་གི་ཏེ་གསར་སྒྲུབ་ཀྱི་མ་དངུལ་གྱི་གནས་སྟངས་འདི་ང་བཅས་ཀྱིས་ཤེས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་གོ་སྐབས་ར་མིན་འདུག་ཟེར་ཞུ་ནི་ལགས། ད་ཏེ་ཨིན་ཡང་ཏེ་ད་ལོ་ཕྱེད་དང་གཉིས་དེ་ཅིག་ལས་བརྒལ་མ་ལུས་ལགས། ལགས། ད་ཨ་ནི་འདི་ཏེ་མ་དངུལ་འདི་ཏེ་ཨ་ནི་ག་དེམ་ཅིག་གི་ལས་སྣ་ཏེ་ཆ་མེད་བཏང་ནུག་གོ་ཟེར་བ་ཅིན་ཐེར་འབུམ་གསུམ་དེ་ཅིག་མས་ལགས། ཏེ་ས་ཡ་འབད་བ་ཅིན་ས་ཡ་སྟོང་ཕྲག་གསུམ་ལྷགཔ་ཅིག་མས་ཞུ་ནི་ལགས། ད་ཨ་ནི་ཏི་རུ་འདི་ག་ཏེ་འགྱོ་ནུག་གོ་ཟེར་བ་ཅིན་ཏེ་ལས་སྣ་རྫོང་ཁག་ཁལ་གཅིག་གཞན་མི་ནང་ལས་མ་འགྱོ་ཟེར་འདི་ཞུ་ནི་མེད་ལགས། དེ་འབདཝ་ད་ལུ་ལས་སྣ་དམིགས་བསལ་གྱི་གསལ་རི་རི་སྦེ་ཏེ་ངེས་མ་མེན་པའི་གི་ལས་སྣ་ལེ་ཤ་ར་ཏི་རུ་ཐེབས་ག་ཏེ་ཡར་སོང་ཟེར་བ་ཅིན་ཏེ་མི་རྗེ་བློན་ཆེན་གྱི་འདེམས་ཁོངས་ནང་ལུ་ཏེ་ད་ལཱ་འབད་བ་ཅིན་ཏེ་ལཱ་ཁག་ཡོདཔ་ཅིག་ལྔ་དེ་ཅིག། ཏི་རུ་འབད་བ་ཅིན་ས་ཡ་ཐེབས་ཡོདཔ་ཅིག་215དེ་ཅིག། ལགས། ཏེ་འདེམས་ཁོངས་མི་རྗེ་བློན་ཆེན་གྱི་འདེམས་ཁོངས་ནང་ཡར་སོང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་རྒྱལ་ཡོངས་ཀྱི་ཏེ་གཙོ་ཆེན་གྱི་ལས་རིམ་གཞུང་ལམ་ཨིན་པས་ལགས། ཨ་ནི་ཚུ་ག་ར་རྒྱལ་ཁབ་ལུ་མི་སེར་ལུ་ཕན་པའི་གི་གཞུང་ལམ་ལགས། གཞུང་ལམ་དང་ལས་སྣ་ཁག་ཆེ་ཏོག་ཏོ་ཚུ། ད་ཨ་ནི་ལས་འབད་ཕར་ང་བཅས་ར་གི་ཏེ་ཞིང་ལམ་སི་ནང་བཏང་ནི་ཞིང་ལམ་བཟོ་ནི་ནང་ལུ་ད་ཨ་ནི་སྦེ་ཡར་སོང་འདུག་ཟེར། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ད་དབང་སྲིད་ནང་སྡོད་མི་གི་དབང་སྲིད་ལོག་སྤྱོད། ཏེ་འདི་ནང་ལུ་ཁྲིམས་ལུགས་གུས་ཞབས་བརྩི་བཀུར་ཡང་མེདཔ་སྦེ་རྒྱལ་ཁབ་ཀྱི་སྲིད་བྱུས་ལུ་ཏེ་བརྩི་བཀུར་ཡང་མེདཔ་སྦེ་ལགས། ད་ང་བཅས་རྩ་ཁྲིམས་ཆེན་མོ་ནང་ལུ་ང་ཅིག་ཞུ་གེ་ལགས། རྩ་ཁྲིམས་ཆེན་མོ་ནང་ལུ་དོན་ཚན་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ཏེ་རྩ་ཚན་དགུ་པ་གི་དོན་ཚན་བདུན་པ་དང་བརྒྱད་པ། ལྷག་པར་དུ་ཡང་བརྒྱད་པ་ནང་ལུ་ག་ཅི་འདུག་ཟེར་བ་ཅིན་གཞུང་གི་ཁ་ཐུག་ལས་རྒྱལ་ཁམས་ཀྱི་ཁ་ཐུག་ལས་མི་མང་གི་རྒྱུ་དངོས་འདི་ལགས། འཆར་གཞི་ག་ཅི་བརྩམ་རུང་འདྲ། འཆར་དངུལ་ག་ཅི་བགོ་བཀྲམ་འབད་དེ་འབད་རུང་འདྲ། རྫོང་ཁག་ཁལ་གཅིག་ནང་ལུ་སྙོམས་ཏོག་ཏོ་ལུང་ཕྱོགས་འདྲ་མཉམ་གྱི་ཐོག་ལས་གོང་འཕེལ་འགྱོ་ནི་ལུ་དམིགས་ཏེ་གིས་སྦེ་ཕྱག་ལཱ་གནང་དགོ། ལགས་སོ། འཆར་དངུལ་བགོ་བཀྲམ་འབད་དགོ་ཟེར་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་རིས་མི་རྗེ་བློན་ཆེན་འདི་ད་འབྲུག་རྒྱལ་ཁབ་ཀྱི་བློན་ཆེན་ཅིག་ར་ཨིན་ལགས། ད་འདི་ནང་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཆར་གཞི་བཟོ་མི་དང་འཆར་དངུལ་བགོ་བཀྲམ་འབད་མི་གི་ ཏེ་ཁྲི་འཛིན་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཡར་ཏེ་བློ་གཏད་ས་གི་ཏེ་དབུ་ཁྲིདཔ་གིས་ར་ཏེ་དབང་ཚད་ཡོད་མི་འདི་གིས་ར་ཏེ་དེ་བཟུམ་གྱི་འཆར་དངུལ་འདི་ཚུ་ཏེ་འོས་འབབ་མེད་པའི་ཁྲིམས་དང་མ་མཐུན་པའི་སྲིད་བྱུས་དང་མ་མཐུན་པའི་ཏེ་ཕར་ཚུར་སྤོ་སོར་འབད་མི་འདི་གནམ་མེད་ས་མེད་ཀྱི་སེམས་ཕམ་སི་སི་ཨིན་པས་ཟེར་ཞུ་ནི་ལགས། ལགས། ཞབས་ཏོག་བློན་པོ་ལུ་ཞུ་དགོ་ནི་མས་ལགས། ད་ནི་ཡོདཔ་ཅིག་ལས་སྣ་གི་ཏེ་ད་ཚད་རྩིས་ཀྱི་སྟོནམ་འདྲཝ་ཅིག་འབད་བ་ཅིན་མ་དངུལ་ཐེར་འབུམ་གསུམ་དེ་ཅིག་གི་ནང་ལས་ཏེ་དེ་ལས་སྣ་འདི་ཚུ་ཏེ་ད་ཆ་མེད་ཟེར་འདི་མེན་མས། མ་པ་ཁ་ཙ་མི་རྗེ་བློན་ཆེན་གྱིས་གསལ་ཆ་ཞུ་དོ་བཟུམ་འབད་བ་ཅིན་ཏེ་དེ་ཚུ་ང་བཅས་ར་གོ་རིམ་ཅིག་ཏེ་ད་སྒྲིག་གཞི་ནང་སྦེ་མཛད་མཛདཔ་ཨིན་ཟེར་བའི་གི་གསལ་ཆ་ཞུ་སྦེ་འབདཝ་ད་ལུ་ཏེ་ཆ་མེད་ཨིན་ཟེར་ང་ར་ཞུ་ནི་མེད། དེ་འབདཝ་ད་ད་ལྟོ་ནཱ་ལྡོག་ཕྱོགས་འགོ་ཁྲིདཔ་གིས་འབདཝ་འདྲཝ་ཅིག་འབད་བ་ཅིན་ད་དུས་ཚོད་གང་མེདཔ་ལས་བརྟེན་ཏེ་སྦེ་ཆ་མེད་འགྱོ་བའི་གྲངས་སུ་ཨིན་ཟེར་བའི་གི་དོགས་པ་རེ་སེལ་གནང་སྟེ། ད་ཨ་ནི་བཟུམ་སྦེ་འབདཝ་ད་ལུ་ད་བཟོ་སྐྲུན་གྱི་ལཱ་ཉམས་བཅོས་ཀྱི་ལཱ་འཛིན་སྐྱོང་གི་ལཱ་འདི་ཚུ་ང་བཅས་ར་མང་ཤོས་ཅིག་ར་ད་ཞབས་ཏོག་ལྷན་ཁག་ལུ་བརྒྱུད་དེ་སྦེ་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཞབས་ཏོག་ལྷན་ཁག་གིས་ག་དེ་སྦེ་ངོས་ལེན་ཅིག་མཛད་མཛདཔ་ཨིན་ན་མནོ་བའི་གི་དོགས་པ་ཅིག་སེལ་གནང་དགོ་ནི་མས་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ཡང་བསྐྱར་དུ་ཏེ་ནཱ་རྒྱང་མཐོང་གཟིགས་ཏེ་བཞུགས་མི་གི་ཏེ་ད་ག་ར་ལུ་ཏེ་ད་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་འདི་ནང་ལུ་ད་ཨ་ནི་སྦེ་ཨིན་ལགས། གཞུང་འདི་ཏེ་ནཱ་ལྡོག་ཕྱོགས་འགོ་ཁྲིདཔ་གིས་ཏེ་གསུངས་གནང་དོ་བཟུམ་སྦེ་ཏེ་མི་མང་གི་རྒྱུ་དངོས་འདི་ཏེ་བདག་འཛིན་པ་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ད་ཏི་རུ་འདི་ག་ཏེ་ལུ་བཏང་སྟེ་འབད་ཅི་རུང་མ་དངུལ་འདི་ག་ཏེ་ལས་བཏང་སྟེ་འབད་ཅི་རུང་ཏེ་ད་མི་མང་ལུ་ར་ཏེ་ང་བཅས་ཀྱིས་ཕུལ་དོ་ཟེར་ཅིག་སྦེ་ཞུ་ནི་ལགས། ད་འདི་ནང་ལུ་ད་ད་རིས་ཀྱི་ཏེ་ལོ་རྒྱུས་ངོ་མ་འདི་ར་ཏེ་ད་རྒྱལ་ཁབ་ཀྱི་ལས་སྣ་གཙོ་ཅན་འདི་ཚུ་ཏེ་ཆ་མེད་བཏང་ཞིནམ་ལས་ཡང་ཁ་བསྒྱུར་ཏེ་གི་སྦེ་ཏེ་ད་བློན་ཆེན་གྱིས་འབད་དེ་འབད་ཅི་རུང་ད་ག་དེ་འབད་དེ་འབད་ཅི་རུང་བཏང་ནུག་ཟེརཝ་ད་ལུ་འདི་ནང་ལུ་ད་ཨ་ཙི་ཅིག་ཏེ་ད་གསལ་ཏེ་གི་མ་ཞུ་བ་ཅིན་ཏེ་ད་གོ་བ་ནོར་ཏེ་གི་སྦེ་ཏེ་ལེན་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཨིནམ་འདྲས་མནོ་ནི་གི་ཉེན་ཁ་ཡང་ཏེ་ལེ་ཤ་འདུག་ཞུ་ནི་ལགས། ཏེ་འདི་ནང་ལུ་ད་རིས་ང་ཏེ་ད་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ཏེ་ང་ར་ནཱ་བཅར་དགོ་མི་འདི་ལས་སྣ་ག་ར་ཏེ་ང་ར་གི་ཊེ་བཱལ་གྱི་ང་ར་གི་ཏེ་རྐང་ཁྲི་གུ་ལས་བཙགས་ཏེ་གི་སྦེ་ཏེ་ད་འགྱོ་འགྱོ་གི་ཏེ་ལས་སྣ་འབད་ནི་འདི་གིས་ད་རིས་ང་ཏེ་ད་གསལ་བཤད་ཅིག་ཞུ་དགོ་མི་འདི་ཏེ་དོན་དག་འདི་ལས་བརྟེན་ཏེ་ཨིན་ཞུ་ནི་ལགས། ད་ད་རིས་ང་བཅས་ཨ་ནི་སྦེ་ཡོད་ལགས། ད་སྤྱིར་བཏང་ང་གིས་ད་མ་གཞི་མ་མཁྱེན་ཅིག་ཞུ་མེད་ལགས། ད་ག་ར་འབད་དེ་འབད་ཅི་རུང་ང་བཅས་ཀྱི་ཏེ་ལས་དངུལ་འཆར་ལོ་གི་ཏེ་ད་བཅའ་སྒོ་གི་བཅའ་ཡིག་ཅིག་ཏེ་བཅའ་ཡིག་འདི་བཙུགས་པའི་སྒང་ལས་ཏེ་ད་ཐོན་མི་སྒང་ལས་བཅའ་ཁྲིམས་སྦེ་ར་ཐོན་འོང་ཞུ་ནི་ལགས། ད་ཨ་ནི་གི་སང་ཕོད་ཀྱི་ལོ་མཇུག་བསྡུ་ཁམས་ཅིག་ཁར་ལུ་ཏེ་ཨ་ནི་གི་འདི་ག་ར་བརྒྱ་ཆ་གི་བརྒྱ་སྦེ་ཨ་ནི་གི་སྦེ་འགྲུབ་ཚུགས་ག་ཟེར་བ་ཅིན་གནས་སྟངས་མ་འདྲཝ་འདི་ནང་ལུ་ཏེ་ད་མཐུན་རྐྱེན་ལེ་ཤ་སྒྲུབ་དགོཔ་ལས་བརྟེན་ཏེ་གི་སྦེ་འདི་ནང་ལུ་ཁ་བསྒྱུར་དགོ་པའི་གནས་སྟངས་ལེ་ཤ་ཤར་འོང་ལགས། ཨ་ནི་གནས་སྟངས་ཤར་བ་ལས་བརྟེན་ཏེ་གི་སྦེ་ལྷན་ཐབས་འཆར་དངུལ་ཟེར་ཨིང་སྐད་ནང་འབད་བ་ཅིན་སབ་ལི་མེན་ཊ་རི་བ་ཇེཊ་ཟེར་མི་ད་རུང་ཁོ་བཅའ་ཡིག་སྦེ་ར་བཙུགས་ནི་ཡོད་ཞུ་ནི་ལགས། དེ་འདི་ད་རིས་ང་བཅས་ཏེ་གཞུང་གསུམ་པའི་སྐབས་ལུ་ཏེ་ད་ལམ་གསརཔ་ཏེ་དཔེ་སྟོན་གསརཔ་ཅིག་བཟོ་བཟོ་ས་ལས་མེན། དེ་རུང་ཧེ་མ་གཞུང་དང་པ་ལས་ར་གཉིས་པ་ལས་ར་ཏེ་ཨ་ནི་སྦེ་སྲོལ་དེ་སྦེ་ཡོད་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་རིས་ང་བཅས་ཀྱིས་ནཱ་གསུངས་དོ་བཟུམ་ཨིན་ལགས། ཧ་ལམ་ཐེར་འབུམ་ས་ཡ་2700ལྷགཔ་ཅིག་གི་ཏེ་ང་བཅས་ཀྱིས་ཏེ་ཕར་ཚུར་ཏེ་ཁ་བསྒྱུར་འབད་དགོ་པའི་དོན་ཨིན་ཞུ་ནི་ལགས། དེ་ཁ་བསྒྱུར་འབད་དགོ་མི་འདི་ཏེ་དོན་དག་འདི་ད་བློན་ཆེན་གྱི་ས་འོག་ནང་ལུ་འབད་རུང་འབད་རུང་འདྲ། ཏེ་ཞབས་ཏོག་བློན་པོ་ང་ར་མེན་ལགས། ཏེ་ད་བཟོ་སྐྲུན་གྱི་ལཱ་ག་ར་ཏེ་ང་གིས་སྦེ་ཏེ་ད་འབད་དགོ་པས། ཟེར་འབདཝ་ད་ལུ་ཏེ་ང་ར་གི་འདེམས་ཁོངས་ནང་ལས་ཕར་ཁག་ཆེ་མནོ་སྟེ་གི་སྦེ་ཁ་བསྒྱུར་འབདཝ་རྩ་ལས་མེན་ཞུ་ནི་ལགས། ད་རིས་ལྷག་པར་དུ་ཏེ་ད་གནས་སྟངས་ལེ་ཤ་ཡོད་པའི་གི་ནང་ལས་ཏེ་ད་གནས་སྟངས་འདི་ཚུ་སྤྱིར་བཏང་ང་བཅས་ཀྱི་འཆར་ལོ་གཞུང་ག་སྐྱོང་སྟེ་འབད་ཅི་རུང་ཏེ་གནས་སྟངས་ཅིག་འབད་བ་ཅིན་དུས་ཚོད་ཁར་ལུ་ཏེ་ད་གནང་བ་མ་ཐོབ། ཅིག་འབད་བ་ཅིན་དུས་ཚོད་ཁར་ལུ་རང་བཞིན་གནས་སྟངས་ཀྱི་ལྷན་ཚོགས་ཀྱིས་གནང་བ་མ་ཐོབ། དུས་ཚོད་ཁར་ལུ་ཏེ་ད་བཟོ་བཀོད་དང་ཏེ་རྩིས་ཁྲ་འདི་ཚུ་སྟོན་མ་ཚར། ཡང་ཅིན་ཏེ་མར་ལས་རོགས་གྲོགས་རམ་གནང་མི་གི་ཏེ་ད་འདི་ཚུ་ཁོང་གི་ཁ་གསལ་དང་མ་ཚང་མི་སྒང་ལས་ཏེ་ང་བཅས་ལས་སྣ་འདི་ཚུ་འགྱུར་ཅིག་འགྱོ་འོང་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ལས་སྣ་འདི་ཏེ་ད་རེས་རྐྱངམ་ཅིག་མེན་པར་ཏེ་ཧེ་མ་འགྱོ་འགྱོ་སྟེ་གི་སྦེ་ཏེ་ད་རེས་ང་བཅས་ད་ཞུ་དོ་བཟུམ་སྦེ་ཏེ་ད་ལེ་ཤ་ཅིག་འགྱོ་སྟེ་གི་སྦེ་དེ་འབདཝ་ད་ལུ་ད་བཏང་ས་འདི་ག་ཏེ་བཏང་ཡི་ཟེར་བ་ཅིན་ག་ར་བགོ་བཀྲམ་འབད་དེ་ཏེ་ང་བཅས་ཀྱིས་དེ་སྦེ་བཏང་ཡི་ཞུ་ནི་ལགས། ད་རེས་ང་བཅས་ནཱ་ལུ་ཐོ་ནང་ལུ་ཚུད་དགོ་མི་འདི་ཏེ་ད་ཐིམ་ཕུག་གི་ཏེ་ད་མི་རྗེ་བློན་ཆེན་ཁོ་ར་གི་ཏེ་དྲག་ཤོས་ར་ཏེ་ངེ་གི་འདེམས་ཁོངས་ནང་ལུ་འདི་མ་ཚུད་པས་ལགས། ཏེ་ཨ་ནི་འབདཝ་ད་ལུ་མི་རྗེ་བློན་ཆེན་ཁོ་ར་གི་ཏེ་ས་ཁོངས་ནང་ལུ་རྐྱངམ་ཅིག་ཐོ་ཚུདཔ་ད་ལུ་ཏེ་ད་རེས་ང་ལུ་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་སྤྱིར་བཏང་ཡོངས་རྫོགས་སྦེ་ཏེ་ང་བཅས་ཀྱིས་བལྟ་ཚུགས་པ་ཅིན་ཏེ་ད་ལེགས་ཤོམ་བྱོན་མི་མེན་ལགས། གླངམོ་ཆེ་འདི་མི་ལྔ་གིས་ཏེ་གླངམོ་ཆེ་ལ་ལུ་ཅིག་གིས་རྐངམ་བཤལ། ལ་ལུ་ཅིག་གིས་ལགཔ་བཤལ། ལ་ལུ་ཅིག་གིས་ལྷ་པ་བཤལ་བའི་སྒང་ལས་གླངམོ་ཆེ་མ་འདྲཝ་ལྔ་ཐོན་ཡི་ཟེར་མེན་པ་ལགས། ཨ་ནི་བཟུམ་གྱི་ལོ་རྒྱུས་འགྱོ་ནི་མས་ཟེར། ག་ར་གཅིག་ཁར་སྦེ་ཡོངས་རྫོགས་སྦེ་བལྟ་ཚུགས་པ་ཅིན་ཏེ་ཨ་ནེམ་ལ་ལུ་ཏེ་ད་བློ་ཕམ་དགོཔ་ཅིག་རྩ་ལས་མེད་ཟེར་དེ་སྦེ་ཞུ་ནི། ལགས། རྡོ་རྗེ་དངོས་གྲུབ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ང་བཅས་ར་སླབ་སྲོལ་ཅིག་ལས་འདུག་སྨོ་ལགས། སྒོང་རྡོག་ལས་ཟུག་ཟེར་ཟེར་དཔེ་བཟུམ་འབད་ཞིནམ་ལས་ཏེ་ད་རེས་ཏེ་ད་ལྟོ་ནཱ་ཞབས་ཏོག་བློན་པོ་གིས་གསུངས་དོ་བཟུམ་འབད་བ་ཅིན་བཏང་ས་འདི་མི་རྗེ་བློན་ཆེན་གྱི་ས་ཁོངས་ནང་རྐྱངམ་ཅིག་མེན་གཞན་ཁ་ལས་བགོ་བཀྲམ་འབད་ཡི་ཟེར་བའི་གི་ཏེ་ལོ་རྒྱུས་རེ་བཤད་སྦེ་འབདཝ་ད་ལུ་ཏེ་ད་རེས་ བློན་ཆེན་གྱི་ས་གོ་ནང་ལུ་བཏང་མི་རྐྱངམ་ཅིག་ར་བདའ་ཟུན་ཟུནམ་བཟུམ་སྦེ་གཞན་ཁར་ཕར་བཏང་མི་འདི་ཚུ་ཡོདཔ་ཆ་ལམ་མིག་གིས་མ་མཐོང་རྣ་བས་མ་གོ་བའི་གི་དབང་ལུ་བཞག་དཔ་བཟུམ་མའི་གི་ཚོར་སྣང་རེ་བྱུང་ཟེར་དེ་སྦེ་བྱུངམ་མས། དེ་གསལ་གནང་དགོ་ནི་མས། གཞན་ཁར་ཕར་མ་པ་ལས་མ་བཏང་པས་ན་ལགས། ནཱ་འབད་བ་ཅིན། ད་ཨ་ནི་གི་ཐོ་འདི་ག་ཏེ་བཏང་ནི་གོ་ཡོངས་སུ་ཡོད་ལགས། ཨ་ནཱ་ག་ར་ཨ་ནཱ་ལུ་ཡོདཔ་ཅིག་ཤོག་གྲངས་21་དེ་ཅིག་འདུག་ལགས། ལགས། ད་ཨ་ནི་ནང་ལུ་དབྱེ་བ་གསུམ་སྦེ་འདུག་ལགས། ཨ་ནི་འབདཝ་ད་ལུ་ད་བཅུད་བསྡུས་ཏེ་ཞུ་བ་ཅིན་ལགས། ག་ཏེ་བཏང་ནུག་ག་དེ་ཐོ་ག་ར་ཡོད་ཟེར་ཞུ་ནི་ལགས་ང་བཅས་ལུ། ལགས། ད་ཨ་ནི་འབདཝ་ད་ལུ་ཏེ་མང་ཤོས་ཏེ་ཁ་བསྒྱུར་ཏེ་གིས་བཏང་མི་འདི་ཏེ་མི་རྗེ་བློན་ཆེན་གྱི་འདེམས་ཁོངས་ནང་ལུ་ཁོ་ར་གི་འདེམས་ཁོངས་རྐྱངམ་ཅིག་ནང་ལུ་ར་ལགས། ས་ཡ་ཏེ་215་མས་ལགས། ད་ཨ་ནི་འབདཝ་ད་ལུ་215་འདི་ཏེ་ད་ཡོདཔ་ཅིག་ལ་ལུ་ཅིག་ནང་འབད་བ་ཅིན་ད་རྫོང་ཁག་རྒེད་འོག་ཅིག་ནང་ལུ་ད་ལོ་གཅིག་ནང་ལས་ལོ་ལྔ་ལས་ཏི་རུ་ཨ་ནི་ཅིག་མེད་ཟེར་ཞུ་ནི་ལགས། ཨ་ནི་མཁྱེན་དགོཔ་འདི་ཨ་ནི་ཨིན་ཟེར་ཞུ་ནི་ལགས། ད་ཁ་ཙ་བློན་ཆེན་གྱིས་ག་ཅི་གསུངས་དེས་ཟེར་བ་ཅིན་ད་ལྟོ་ཐིམ་ཕུག་རྫོང་ཁག་གི་ཏེ་འཆར་དངུལ་གྱི་བགོ་བཀྲམ་ཨ་ནི་ང་བཅས་ར་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་ཟེར་མ་དངུལ་བགོ་བཀྲམ་གྱི་ཐབས་ཇུས་ཅིག་ཡོད་པ་ལགས། ཏེ་ཨ་ནི་ཏེ་འཆར་གཞི་12་པ་འགོ་བཙུགསཔ་ད་ལུ་ཐིམ་ཕུག་རྫོང་ཁག་ལུ་ཨ་ནེམ་ཅིག་ཐོབ་ཟེར་མི་གི་ཏེ་མ་དངུལ་གྱི་ཚད་གཞི་གི་ནང་འཁོད་ར་ཨིན་ཟེར། ད་ལྟོ་རྫོང་ཁག་ག་ར་ལུ་ཡང་ཏེ་ཨ་ནི་གི་སྔོན་མ་གི་ཚད་གཞི་ལས་ཀྱི་ཏེ་ཚད་གཞི་ར་ད་ལྟོ་སྤྲོད་མ་ཚུགས་ཟེར་གསུངམ་མས་པ་ལགས། དེ་འབདཝ་ད་ལུ་ང་བཅས་ཀྱི་དངུལ་རྩིས་ལྷན་ཁག་གི་ཏེ་འགོ་དཔོན་ཚུ་དང་བསྟུན་གྲོས་རྐྱབ་ཅི་ཞུ་ནི་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འགོ་དཔོན་ཚུ་དང་གཅིག་ཁར་ཏེ་ཚར་གཉིས་ང་བཅས་ཀྱིས་བསྟུན་གྲོས་ལེགས་ཤོམ་སྦེ་ར་ང་བཅས་ཀྱིས་ཏེ་ལེགས་ཤོམ་སྦེ་ར་མཁྱེན་དགོ། ལགས། གཞུང་ལུ་ཏེ་འོས་འབབ་མེད་པའི་གི་ང་བཅས་ཀྱིས་སྐྱོན་འཚོལ་ནི་མི་འོང་ཟེར། ཏེ་ང་བཅས་ཀྱིས་ཁོང་གིས་གསལ་བཤད་ཅིག་ར་གནང་ཡི་ཞུ་ནི་ལགས་ང་བཅས་ལུ། ད་ཨ་ནི་གསལ་བཤད་ཀྱི་ཡིག་ཆ་འདི་ཚུ་ཨ་ནཱ་ག་ར་ཡོད་ལགས། ད་ཁོང་གིས་ཨ་ནི་ད་རེས་གསོ་རིམ་བསྐྱར་བཟོ་འབད་དགོ་མི་གི་ཁུངས་འདི་ར་ག་ཅི་ཨིན་ན་ཟེར་བ་ཅིན་ཏེ་གནད་དོན་གཞན་འདུག། དེ་འབདཝ་ད་ཁག་ཆེ་ཤོས་འདི་ར་འཆར་གཞི་12་པ་འདི་འགོ་བཙུགསཔ་ད་ལུ་ང་བཅས་ར་གི་གསར་སྒྲུབ་ཀྱི་མ་དངུལ་འདི་དམིགས་ཚད་འདི་ཐེར་འབུམ་116་ཨིན་ཟེར། དེ་འབདཝ་ད་ལུ་ད་ལྟོ་ཨ་ནི་ཐེར་འབུམ་116་འདི་འཆར་གཞི་12་པའི་ནང་འཁོད་ལུ་ལོ་ལྔ་ནང་ལུ་ཐོབ་ནི་གི་རྩིས་རྐྱབ་རྐྱབ་མས་པ་ལགས། ལགས། ད་ཨ་ནི་ཏི་རུ་འདི་ད་ལྟོ་ཐོབ་མ་ཚུགས་ཟེར་མས་པ། ཨ་ནི་ཐོབ་མ་ཚུགས་ནི་འདི་གིས་ར་ཏེ་ང་བཅས་ཀྱིས་ལས་སྣ་ལ་ལུ་ཅིག་བཏོག་དགོ། ཏེ་བསྐྱར་བཟོ་འབད་དགོ་པའི་འདི་འདི་ལས་ཐོན་ཏེ་ཨིན་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་ད་ག་ར་གི་རྫོང་ཁག་21་གི་མི་སེར་གྱིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་འཆར་གཞི་12་པ་འགོ་བཙུགསཔ་ད་ལུ་གསར་སྒྲུབ་ཀྱི་མ་དངུལ་འདི་ཡོངས་བསྡོམས་ཅིག་རྫོང་ཁག་རེ་རེ་ནང་རྒེད་འོག་རེ་རེ་ནང་ཨ་ནེམ་ཅིག་ཐོབ་ཟེར་མི་འདི་ཏེ་མི་ཐོབ་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏི་རུ་འདི་ཏེ་འཚོལ་ནི་འདི་ཏི་རུ་ཐེར་འབུམ་116་འདི་མ་ཐོབ་པས་པ་ལགས། ད་མི་ཐོབ་ནི་མས་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ར་བསྐྱར་བཟོ་འབད་དགོཔ་ཐོན་ནུག། ཏེ་ཐོབ་མི་འདི་ཏེ་མི་རྗེ་བློན་ཆེན་གྱི་འདེམས་ཁོངས་ནང་འགྱོ་འགྱོཝ་བཟུམ་སྦེ་སོངམ་མས་པ་ལགས། ཨ་ཙི་ཅིག་ང་བཅས་ཀྱིས་ཐེབས་ཐོབ་ང་བཅས་ལུ། ལགས། ད་ལྟོ་ཐོབ་མི་ནང་ལས་འདི་བཅའ་སྒོ་ཨ་ནཱ་ཡར་སོང་པ་ལགས། ཏེ་མ་ཐོབ་མི་ཚུ་མ་ཐོབ་པའི་ར་ལུས་ནི་མས་ཟེར་ཞུ་ནི་ལགས། ལགས་ལགས། ཞབས་ཏོག་བློན་པོ་ལུ་ཅིག་ལགས། ད་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་གི་ལས་སྣ་ལ་ལུ་ཅིག་ཨ་ཙི་སྡེབ་སྒྲིག་འབད་སྡེབ་བཞུགས་འབད་ཞིནམ་ལས་ཏེ་དེ་ནང་ལུ་ཏེ་དབྱེ་བ་དཔྱད་ཞིནམ་ལས་ཕྱག་ལཱ་མཛད་དགོཔ་ཐོན་ཡི་ཟེར། ཨ་ནི་འབདཝ་ད་ག་ཅི་སྦེ་ར་ད་མི་རྗེ་བློན་ཆེན་གྱི་འདེམས་ཁོངས་ནང་ལུ་ར་ས་ཡ་215་དེ་ཅིག་གི་འོས་འབབ་ཐོན་སོང་པས་ན་ཟེར་མི་ཅིག་ལགས། འབྲུག་རྒྱལ་ཁབ་ཀྱི་རྫོང་ཁག་21་ཡོད་མི་ནང་ལུ་ཕར་ལུ་ཏེ་མི་རྗེ་ཞབས་ཏོག་བློན་པོ་ཁྱོད་ར་ག་དེམ་ཅིག་བྱོན་ད་ད་འོང་ལགས། འཁོར་ལམ་གྱི་གནས་སྟངས་ལས་འབད་དེ་འབད་ཞུ་རུང་ག་ཅི་ལས་འབད་དེ་འབད་ཞུ་རུང་ཐིམ་ཕུག་ལས་མ་བྱོན་མ་ཤེས་གྲབས་ག་ཏེ་མིན་འདུག་ལགས། ལགས། ད་ཨ་ནི་བཟུམ་འབདཝ་ད་ལུ་བཏང་སའི་ས་གོ་འདི་ཨ་ཙི་ཅིག་ལགས། འཛོལ་སོཔ་མེན་ན་མནོ་བའི་གི་དོགས་པ་ཅིག་ལགས། ཟ་དོ་ལགས། ད་ཨ་ནི་ད་ཅི་གོང་ལུ་ཞུ་དོ་བཟུམ་ཨིན་ལགས། ལམ་ཆས་འདི་ཏེ་ད་ཆ་ཚང་སྦེ་བལྟ་བ་ཅིན་ཏེ་ཁོ་གི་དབྱིབས་འདི་ང་བཅས་མཐོང་ཚུགས་ཞུ་ནི་ལགས། ད་ནཱ་གིས་གསུངས་དོ་བཟུམ་ཨིན་ལགས། ང་བཅས་ཀྱི་ཏེ་ད་ལས་སྣ་གི་ཏེ་ཁ་བསྒྱུར་འདི་ད་ཨིང་སྐད་ནང་ལས་འབད་བ་ཅིན་རི་པ་ཡོ་རི་ཊའི་ཛེ་ཤཱན་ཟེར་སླབ་ཨིན་པས། གཙོ་རིམ་འདི་ཡང་བསྐྱར་དུ་སྒྲིག་ནི་འདི་ད་ལྟོ་གཞུང་གི་སྐབས་ལུ་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་འདི་ཧེ་མ་ལས་ར་ཏེ་ལུགས་སྲོལ་འདི་སྦེ་ཡོད་ཞུ་ནི་ལགས། ད་ནཱ་གིས་ད་དཔྱེ་འབད་བ་ཅིན་ད་མི་རྗེ་བློན་ཆེན་གྱི་ཏེ་ད་ཅི་གོང་དུ་ཞུ་དོ་བཟུམ་སྦེ་ཨིན་ལགས། ད་ད་རེས་དཀའ་ངལ་འདི་ག་ཅི་ལས་ནཱ་ལས་ཐོན་ཏེ་ཡོད་ཟེར་བ་ཅིན་མི་རྗེ་བློན་ཆེན་གྱི་འདེམས་ཁོངས་ཀྱི་ནང་ལས་ཏེ་ད་མ་དངུལ་རྐྱངམ་ཅིག་འཐུ་སྟེ་གིས་སྦེ་ཏེ་ལོ་རྒྱུས་ནཱ་སླབ་ད་ལུ་ཏེ་འདི་གིས་ཨ་ཙི་ཅིག་ཁེ་གོ་མ་བཏུབ་མི་འདི་འདི་ལས་བརྟེན་ཏེ་ཨིན་ཞུ་ནི་ལགས། ད་འདི་ལུ་ཨ་ནི་བཟུམ་སྦེ་ཨིནམ་འདྲཝ་འབད་བ་ཅིན་ཏེ་ད་ངེའི་འདེམས་ཁོངས་ནང་ལུ་མིན་འདུག་ལགས་ཞུ་ནི། མ་ར་གི་ཕར་རྫོང་ཁག་ནང་ལུ་མི་མ་དངུལ་མ་འགྱོ་བས་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་གོ་ས་ལུ་བཏང་མི་འདི་ད་དཔྱེ་ཅིག་འབད་བ་ཅིན་ལགས། བསམ་གྲུབ་ལྗོངས་མཁར་རྫོང་ཁག་གི་བཟུམ་ཅིག་དཔྱེ་བཞག་པ་ཅིན་ད་རེས་ཧེ་མ་ལས་ལས་སྣ་མེད་པའི་གི་དེ་ནང་ལུ་ཐེབས་མ་དངུལ་ང་བཅས་ཀྱིས་ག་དེམ་ཅིག་བཙུགས་ཏེ་ཡོད་ཟེར་བ་ཅིན་ང་བཅས་ཀྱིས་ཧ་ལམ་ས་ཡ་600་དེ་ཅིག་བཙུགས་ཏེ་ཡོད་ལགས། དེ་མི་རྗེ་བློན་ཆེན་གྱི་ནཱ་ཐིམ་ཕུག་གི་ནཱ་བཟུམ་ཅིག་འབད་བ་ཅིན་215་དེ་ཅིག་ཨིན་པས། ཏེ་ཕར་ལས་ཕར་ཏེ་ཧ་ལམ་ད་ཧ་ལམ་ཐེར་འབུམ་600་ས་ཡ་600་དེ་ཅིག་ཕར་ལས་ཕར་བཙུགས་ཏེ་ཡོད། དེ་བཟུམ་སྦེ་ཏེ་ད་ང་བཅས་ཀྱི་བཀྲ་ཤིས་སྒང་ལུ་ཆ་ག་ཅི་ལོ་པདྨ་དགའ་ཚལ་ལུ་ཆ་བཞག་པ་ཅིན་ཧ་ལམ་ཅིག་ལེ་ཤ་འགྱོ་དོ་ཞུ་ནི་ལགས། ད་དེ་བཟུམ་སྦེ་ང་བཅས་བཀྲ་ཤིས་གཡང་རྩེ་ང་བཅས་ཀྱི་ཏེ་འདི་ནང་ལུ་འཐུས་མི་མེད་ཟེར་ག་ར་རོགས་ལྡོག་ཕྱོགས་ཀྱི་ཁ་ཐུག་ལས་ཨིན་ནི་སྦེ་ཅིག་རུང་དེ་ནང་ང་བཅས་ཀྱི་རོགས་ཁོ་ར་གི་ལྟ་བ་འདི་ཏེ་ད་འདྲ་མཉམ་ནང་འདྲ་ནི་ཨིན། དེ་འདི་ང་བཅས་ཀྱིས་ཏེ་ར་ ཏེ་སེམས་ཁ་ལུ་བཞག་ཞིནམ་ལས་ཏེ་ང་བཅས་འདི་ནང་ལུ་ཡང་བགོ་བཀྲམ་འབད་དེ་ཡོད་ཞུ། ལགས། དེ་བཟུམ་སྦེ་ཏེ་ང་བཅས་ཀྱིས་ཏེ་ས་གོ་ཐེམ་ཐད་ཁར་ནང་ལས་ཕར་ཏེ་ད་བགོ་བཀྲམ་འབད་དེ་གིས་སྦེ་ར་ཏེ་དེ་སྦེ་ཡོད་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཏེ་ད་འདི་ནང་ལུ་རྐྱངམ་ཅིག་བཏང་པ་མེན་པར་འབད་ཞིནམ་ལས་ཏེ་ད་ས་གོ་གཞན་མི་ཏེ་ང་གོང་ལུ་ཞུ་དོ་བཟུམ་སྦེ་ག་ར་ཆ་མཉམ་སྦེ་ང་བཅས་ཀྱིས་ཧ་གོ་ཚུགས་པ་ཅིན་ཏེ་ད་པདྨ་དགའ་ཚལ་ལུ་བཀྲ་ཤིས་གཡང་རྩེ་ཡོད། བསམ་གྲུབ་རྫོང་མཁར་ཡོད། དེ་བཟུམ་སྦེ་ད་མང་ཆེ་ཤོས་ཅིག་ག་ཏེ་ཡར་སོ་ཡི་ཟེར་བ་ཅིན་ད་རིས་ང་བཅས་ཀྱིས་ལས་སྣ་ཁ་བསྒྱུར་འབད་དེ་གིས་སྦེ་ཏེ་ད་རིས་ང་བཅས་ཀྱིས་སོ་ནམ་ཞིང་ལམ་ནང་ལས་ཕར་ལེགས་བསྒྱུར་འབད་དགོ་པས་ཟེར་མནོ་སྟེ་གིས་སྦེ་ཏེ་ད་ཇི་ཨེསི་བི་ཟེར་བེསི་ཀོར་རྐྱབ་ནི་འདི་ང་བཅས་ཀྱིས་ཐེར་འབུམ་ཧ་ལམ་ཏེ་ད་ཕྱེད་དང་གསུམ་དེ་ཅིག་ལྷགཔ་ཅིག་ལགས། ང་བཅས་འདི་ནང་ལུ་བཙུགས་ཏེ་ཡོད། དེ་ག་ར་ཏེ་ད་རྒེད་འོག་རེ་རེ་ནང་ལུ་ང་བཅས་ཀྱིས་རྒེད་འོག་རེ་ལུ་ཏེ་ད་སོ་ནམ་ཞིང་ལམ་རེ་རེ་ང་བཅས་ཀྱིས་ཏེ་རྒེད་འོག་ཁོང་ར་ལུ་དབང་ཚད་སྤྲོད་དེ་གིས་སྦེ་ཏེ་དེ་སྦེ་ང་བཅས་བགོ་བཀྲམ་འབད་དེ་ཡོད་ཞུ་ནི་ལགས། ལགས། ད་ང་གིས་ཞུ་མི་འདི་ར་ཨ་ནི་ག་ར་ཡོངས་རྫོགས་སྦེ་བལྟ་ཚུགས་པ་ཅིན་ཐེར་འབུམ་210་འདི་ག་ནི་ཡང་མེན་ཟེར་ཞུ་ནི་ལགས། ལགས། དེའི་ནང་ནང་གི་ལས་ད་ཐུང་ཀུ་ཅིག་ཞུ་དགོ་པས་ལགས། དེའི་ནང་ནང་གི་ལས་ང་བཅས་ཀྱིས་ཏེ་ད་འཆར་ལོ་འདི་འདི་ནང་ལུ་ཏེ་ང་བཅས་ཀྱིས་གསར་སྒྲུབ་ཀྱི་མ་དངུལ་འདི་ཏེ་215་116་ཡོད་ས་ནང་ལས་ཏེ་ད་རིས་ང་བཅས་ཀྱིས་ཏེ་ད་ཧེང་སྐལ་ར་ཐེབས་ཏེ་ཐེར་འབུམ་གཅིག་ང་བཅས་ཀྱིས་ཚོད་རྩིས་དཔག་ཏོ་ཞུ་ནི་ལགས། ད་ལགས། དཀའ་ངལ་འདི་ག་ཅི་ཡོད་ཟེར་བ་ཅིན་ནད་ཡམས་ལུ་བརྟེན་ཏེ་གིས་སྦེ་ཨ་ནི་མ་དངུལ་འདི་ག་དེ་སྦེ་རྫོགས་ཚུགས་ག་ཟེར་ང་བཅས་ཀྱིས་དེ་སྦེ་ཏེ་ད་ལཱ་ཁག་འདུག་པ་ལགས། ལཱ་འབདཝ་ད་ལུ་ཆ་ཤས་མི་ཐོབ་པས་མི་མི་ཐོབ་པས་ཏེ་ག་དེ་སྦེ་རྫོགས་ཚུགས་ག་ཟེར་བའི་གི་ཧེང་སྐལ་སྡུག་བསྔལ་འདི་ང་བཅས་ལུ་ཡོད་ཞུ་ནི། ལགས། ལྡོག་ཕྱོགས་འགོ་ཁྲིདཔ་ལུ་ཅིག་ཨ་ནི་ཞུ་དགོ་མི་ལགས། ཁ་ཙ་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལུ་ཏེ་ད་བློན་ཆེན་གྱིས་གསལ་བཤད་ཞུ་དོ་བཟུམ་འབད་བ་ཅིན་ཨ་ནི་གི་མ་དངུལ་འདི་བློན་ཆེན་གྱི་ས་གོ་ནང་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་གཞལམ་སྒང་བར་དོ་གྲོང་གི་ས་གོ་ནང་ལས་ཕར་ལུ་དེ་ལས་དེ་བཟུམ་སྦེ་ད་ལྟོ་ནཱ་ཞབས་ཏོག་བློན་པོ་གིས་གསུང་དོ་བཟུམ་སྦེ་ཞིནམ་ལས་གཞན་མི་གི་རྫོང་ཁག་ནང་ལས་ཕར་ལུ་ཏེ་དེ་བཟུམ་གྱི་མ་དངུལ་ད་ཅི་ནཱ་གིས་གསུངས་ཏེ་ཏེ་ལས་སྣ་ལ་ལུ་ཅིག་རྒྱལ་ཁམས་ཀྱི་གཙོ་ཅན་གྱི་ལས་སྣ་ལ་ལུ་ཏེ་ཤུལ་བཞག་ཞིནམ་ལས་ཏེ་ལོག་སྟེ་སྦེ་ད་ཨ་ནཱ་གི་མ་དངུལ་འདི་ཚུ་བགོ་བཀྲམ་འབདཝ་ད་ལུ་ཏེ་གཞན་ཁ་ལས་ཕར་ལུ་གནང་སྟེ་ཡོད་པའི་ལོ་རྒྱུས་རེ་གོ་སྟེ་དེ་ཚུ་ལོ་རྒྱུས་ནཱ་བུ་གིས་ཐོན་ནི་ར་མིན་འདུག་ལགས། བློན་ཆེན་གྱི་ས་གོ་ནང་འདི་རྐྱངམ་ཅིག་ར་ཐོནམ་མས། དེ་ག་ཅི་སྦེ་ཨིན་ན་གསུང་གནང་བ་ཅིན་ལགས། ལགས། འདི་ནང་ལུ་མཁྱེན་དགོཔ་འདི་ག་ཅི་ཡོད་ཟེར་བ་ཅིན་འདི་སྔོན་མ་ལས་ར་ཏེ་ལས་སྣ་འདི་ཚུ་འཆར་གཞི་ནང་ཡོད། ལགས། ཏེ་ཏི་རུ་བགོ་བཀྲམ་ཏེ་དམིགས་བསལ་སྔོན་མ་ལས་ར་བཀལ་ཏེ་འདུག་པ་ལགས། ཨ་ནི་འདི་ཚུ་འདི་ལགས། ད་དཔེ་འབད་བ་ཅིན་ད་མང་ཤོས་ར་ག་ཅི་འདུག་ཟེར་བ་ཅིན་སྤྱི་འོག་གི་ལམ་ཨིན་པས་ལགས། ཏེ་སྤྱི་འོག་གི་ལམ་འདི་རྐྱབ་པ་ཅིན་ཏེ་ཟམ་རྐྱབ་དགོཔ་འདི་ངེས་ཏིག་མེན་པ་ལགས། ཨ་ནི་འབདཝ་ད་ལུ་ད་རིས་ཐེབས་འདི་ག་ཅི་ནང་བྱིན་ནུག་ཟེར་བ་ཅིན་རེ་རེ་ནི་ནང་ལུ་ཏེ་ཨ་ནི་འདི་བདེན་པ་ཆུང་ཀུ་ཅིག་ཞུ་ནི་ལགས། ད་དེ་འབདཝ་ད་ལུ་འདི་སྔོན་མ་ལས་ར་འཆར་གཞི་ནང་ཡོད་པའི་གི་འཆར་དངུལ་འགྱོ་ནི་ཨིནམ་ཤེས་པའི་གི་ཏེ་ལས་སྣ་ཙང་ཙ་མེན་པ་ལགས། ཏེ་སྤྱི་འོག་གི་ལམ་འདི་རྐྱབ་པ་ཅིན་ཟམ་འདི་མ་པ་ལས་ར་རྐྱབ་དགོ་པས་ཞུ་ནི་ལགས། ལགས། ད་ཨ་ནི་ཙང་ཙ་ཨིན་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་འདི་ཏེ་ངོ་མ་འདི་ར་ཏེ་འདེམས་ཁོངས་གཅིག་མས་ལགས། ད་འདེམས་ཁོངས་གཅིག་ནང་ལུ་ཏེ་ས་ཡ་215། ལགས། ད་འདི་གུ་ལུ་ང་གིས་ཨ་ནི་ནང་ལུ་དུས་མིན་བཙག་འཐུ་གི་ཏེ་འདེམས་ཁོངས་གཉིས་འདི་ཅིག་ནང་ལུ་ད་ཏི་རུ་ཐེབས་བགོ་བཀྲམ་འབད་ནུག་པ་ལགས། ཨ་ནི་འདི་སྔོན་མ་གི་ཚད་གཞི་དང་ལྷག་སྟེ་གི་ཨིན་པས་ཟེར་ཞུ་ནི་ལགས། ད་མ་བདེ་མི་འདི་ར་ཨ་ནི་ལགས། ཏེ་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་རུང་ཡང་རྫོང་ཁག་20་རྒེད་འོག་205་ནང་ལུ་ཏེ་རུང་རྩ་ཁྲིམས་ཆེན་མོ་གི་རྩ་ཚན་དགུ་པ་གི་དོན་ཚན་བརྒྱད་པ་ནང་ཏེ་ལོག་སྟེ་ར་ཞུ་དགོ་པས་ལགས། ཏེ་རུང་ག་ར་རྫོང་ཁག་འདྲ་མཉམ་ལུང་ཕྱོགས་འདྲ་མཉམ་གོང་འཕེལ་འགྱོ་ནི་གི་དོན་ལས་ཏེ་མ་དངུལ་འདི་ཚུ་འཆར་གཞི་འདི་ཚུ་ག་ར་ལགས། མགོ་མཉམ་ཏོག་ཏོ་སྦེ་འབད་དགོ་ཟེར་ཏེ་འདི་གི་འཁོད་དེ་འདུག་པ་ལགས། ཏེ་ཨ་ནི་ལས་བརྟེན་ཏེ་གི་སྦེ་འཆར་གཞི་10པ་11པ་12པ་ནང་ལུ་འབད་དེ་འབད་རུང་ Resource Allocation Formula ཟེར་ཏེ་རྫོང་ཁག་སོ་སོ་རྫོང་ཁག་དང་རྒེད་འོག་གི་ཡར་རྒྱས་ག་དེ་སྦེ་འགྱོ་འགྱོཝ་ཨིན་ན་འདི་གི་གནས་ཚད་དང་བསྟུན་བསྟུན་གྱི་ཏེ་མ་དངུལ་གྱི་བགོ་བཀྲམ་འདི་ཚུ་ཏེ་ཐབས་ཇུས་ཅིག་ཞུ་ནི་ལགས། ད་ཨ་ནི་དང་འཁྲིལ་ཏེ་འབད་བ་ཅིན་འདི་མ་བཏུབ་མེད་ཟེར་ཞུ་ནི། ལགས། ཏེ་རྫོང་ཁག་རྒེད་འོག་གཞན་མི་ནང་བཏང་མི་འདི་འདི་དང་འཁྲིལ་ཏེ་ཨིན་པས་ཞུ་ནི་ལགས། ད་ལྟོ་མི་རྗེ་བློན་ཆེན་གྱི་འདེམས་ཁོངས་ནང་བཏང་མི་དེ་ལས་དུས་མིན་བཙག་འཐུ་གི་འདེམས་ཁོངས་ཚུ་ནང་བཏང་མི་འདི་འདི་ལས་ལྷག་སྟེ་གི་སྦེ་ཨིན་པས་ཟེར། ད་འདི་ནང་ལུ་ང་གིས་ཅིག་ཆུང་ཀུ་ཅིག་ཞུ་བ་ཅིན་ལགས། ད་མི་རྗེ་བློན་ཆེན་གྱིས་ང་ར་གི་འདེམས་ཁོངས་ཨིན། ངེ་གི་ཁས་བླངས་འདི་སྒྲུབ་དགོ། འདི་གི་དོན་ལས་བཏང་བཏངམ་ཨིན། དུས་མིན་བཙག་འཐུ་གི་སྐབས་ལུ་ང་ཁས་བླངས་འབད་འདི་སྒྲུབ་དགོ་ཟེར་སླབ་པ་ཅིན་ཏེ་ཞུ་ནི་མེད་ལགས། སྒྲུབ་དགོ་ལགས། ཨིནམ་ད་ལུ་ད་ཨ་ནི་ལཱ་རྒྱལ་ཡོངས་ཀྱི་ལཱ་འདི་ཚུ་ལགས། སྔོན་མ་འཆར་གཞི་ནང་ཡོད་མི་ལགས། ད་ལྟོ་ཁོང་གིས་ཏེ་ཆ་མེད་བཏང་མི་འདི་འབད་བ་ཅིན་མའོ་ཁོ་ལ་འདི་ཡང་ཁོ་རང་གི་ཁས་བླངས་ཨིན་ཏེ་ལགས། ཏེ་དུས་མིན་བཙག་འཐུ་གི་ཁས་བླངས་བློན་ཆེན་ཁོ་ར་གི་འདེམས་ཁོངས་ཀྱི་ཁས་བླངས་འདི་སྒྲུབ་དགོ་པ་ཅིན་ཨ་ནི་འདི་རྒྱལ་ཡོངས་ཀྱི་ཁས་བླངས་ཨིན་མས་ཏེ་ལགས། མའོ་ཁོ་ལ་འདི་ལགས། ཉམས་རོགས་ཚོགས་པ་གི་ཁས་བླངས་ཨིན་ཞུ་ནི་ལགས། ཏེ་ངང་ལམ་གྱི་སྨན་ཁང་འདི་ཏེ་ཉལ་ཁྲི་20་མ་ཚད་50་རྐྱབ་བྱིན་ནི་ཨིན་ཟེར་ཏེ་ལགས། ཏེ་ཨ་ནི་ཚུ་ཁས་བླངས་ཨིན། ཨ་ནི་ཚུ་ག་ར་ཏེ་ད་རིས་ཉམས་རོགས་ཚོགས་པ་གི་ཁས་བླངས་ར་ཨིན་ཞུ་ནི་ལགས། ལགས། བློན་ཆེན་ཁོ་ར་ལུ་འགན་འཁྲི་ཕོག་ཞུ་ནི་ལགས། ཏེ་ལགས། ཨིནམ་ད་ལུ་མ་དངུལ་མེདཔ་ལས་བརྟེན་ཏེ་གི་སྦེ་གསར་སྒྲུབ་ཀྱི་མ་དངུལ་མ་ལངམ་ལས་བརྟེན་ཏེ་གི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྷན་ཚོགས་ཀྱི་འགོ་དཔོན་ཚུ་གིས་འབད་བ་ཅིན་དེ་སྦེ་ར་མེན་པ་ལགས། ཁོང་འབད་བ་ཅིན་ད་གསར་སྒྲུབ་ཀྱི་མ་དངུལ་འདི་སྔོན་མ་དམིགས་གཏད་བསྐྱེད་དེ་བཟུམ་སྦེ་ ང་བཅས་ཀྱིས་མཁོ་སྒྲུབ་འབད་མི་ཚུགས་ནི་མས། ཨ་ནི་འབད་ནི་གི་ལཱ་འདི་འཆར་གཞི་གི་ལཱ་འདི་ལགས། ཏེ་བསྐྱར་བཟོ་འབད་དགོཔ་ཐོན་སྲིད་ཟེར། ཏེ་ཐོབ་མི་འདི་ཏེ་ཕར་གྱི་འདི་ཕར་ཕུད་རྐྱབ་བཞག། ཏེ་ཚུར་གྱི་འདི་གདམ་ཁ་རྐྱབ་ད་ལུ་ཏེ་ཁེ་གོ་མ་ཐོབ་མི་འདི་ར་འདི་ཡར་སོ་ཡི་ཞུ་ནི། ཞབས་ཏོག་བློན་པོ་ལུ་ཨ་ནི་ཞུ་དགོ་ནི་མས་ལགས། ད་ད་ཅི་ཞུ་དོ་བཟུམ་ར་ཨིན། ད་མ་དངུལ་ས་ཡ་215་དེ་ཅིག་འདེམས་ཁོངས་གཅིག་ནང་ལུ་བཏང་དཔ་ད་ལུ་འདེམས་ཁོངས་གཞན་ལུ་ཕར་ལུ་ཏེ་བཏང་ནི་འདི་བཏང་ནུག། དེ་འབདཝ་ད་ལུ་ཏེ་ཨ་ལུ་གི་ཁ་ལུ་ཏེ་ད་ལྟོ་ཕྱེ་དོ་བཟུམ་འབད་ཞིནམ་ལས་ཏེ་ག་ར་ཁ་ཐུག་མ་ཚུགསཔ་བཟུམ་མའི་གི་ཏེ་ལོ་རྒྱུས་སྦེ་ཐོན་དོ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ད་མ་དངུལ་ཨ་ནི་ས་ཡ་215་འདི་འབད་འབད་རུང་འདྲ་དུས་མིན་བཙག་འཐུ་གི་སྐབས་ལུ་ཁས་བླངས་གསལ་བསྒྲགས་འདི་ཚུ་གི་དོན་ལུ་བཏང་སྟེ་འབད་རུང་འབད་རུང་འདྲ། ད་ཨ་ནི་ཚུ་ཡང་ང་བཅས་ར་རྫོང་ཁག་20་ལུ་ག་ར་འདྲ་མཉམ་སྦེ་ཏེ་བཏང་ནི་གི་འོས་འབབ་ཅིག་ག་དེ་སྦེ་ཏེ་མཇལ་མ་ཚུགས་པས་ན་ཟེར་མི་ཅིག་དང་ཏེ་བཏང་དཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ལོ་རྒྱུས་སོ་སོ་སྦེ་མི་ཐོན་ནི་གི་ཏེ་ད་དུས་ཚོད་ཅིག་དེ་སྦེ་བྱུང་ནི་བཟུམ་སྦེ་ཚོར་ཡི། ཏེ་འདི་ཅིག་གསལ་གནང་དགོ་ནི་མས། ལགས་ལགས་བཀའ་དྲིན་ཆེ། ཨ་ནི་ད་ཅི་གོང་ལུ་ཞུ་མི་འདི་ནང་ངོ་མ་འདི་ར་ད་དཔྱེ་འབད་བ་ཅིན་ང་དཔེ་ཅིག་ཞུ་གེ་ལགས། བདེ་བ་ཐང་ལས་ཕར་བསམ་གྲུབ་ཆོས་གླིང་ལུ་ཀི་ལོ་མི་ཊར་50་ཡོད་ལགས། འདི་ནང་ལུ་ཧེ་མ་ལས་སྣ་རྩ་ལས་མེད་པའི་གི་ཧེ་མ་འཆར་གཞི་ནང་ལུ་ཡང་མེད་མི་གི་ད་རེས་ང་བཅས་ཀྱིས་འདི་ནང་ལུ་ས་ཡ་300་བཙུགས་ཏེ་ཡོད་ལགས། ག་དེམ་ཅིག་སྦེ་ཞབས་ཏོག་བློན་པོ་སྦེ་ཞབས་ཏོག་བློན་པོ་ཨིན་ཏེ་འབད་ཚུགས་རུང་འདྲ། ཡང་ན་བློན་པོ་གི་ཅིག་ཨིན་ཏེ་འབད་ཚུགས་རུང་འདྲ། བློན་ཆེན་ཨིན་ཏེ་འབད་ཚུགས་རུང་འདྲ། ཡང་བདེ་བ་ཐང་ཡང་ཕར་གྱི་འདེམས་ཁོངས་ནང་ཨིན་པ་ཅིན་ད་རེས་ངེ་ཚོ་འདི་ཕར་ལུ་ལྷོད་ནི་མེན་མས་ལགས། ང་བཅས་ཕར་ལུ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ས་ཡ་300་ཕར་བཏང་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ད་རེས་ང་གིས་ནཱ་ལུ་ཞུ་དགོ་མི་ངོ་མ་འདི་ར་ཏེ་ད་གླངམོ་ཆེ་འདི་ལེགས་ཤོམ་སྦེ་མཐོང་དགོ་པ་ཅིན་ཏེ་ཧ་པ་ཅིག་ལུ་བཟུང་མ་སྡོད། ཏེ་ད་ང་བཅས་ཀྱི་ལས་སྣ་འདི་ཚུ་ཏེ་ཁ་བསྒྱུར་ཏེ་གི་སྦེ་ཏེ་གཙོ་རིམ་ལོག་སྟེ་སྒྲིག་སྟེ་གི་སྦེ་ཏེ་ད་ལོག་སྟེ་བཏང་མི་སྒང་ལས་ཏི་རུ་འདི་ཚུ་ག་ཏེ་ག་ཏེ་ལུ་ཕར་འགྱོ་ནུག་ག་ཟེར་ལེགས་ཤོམ་སྦེ་གཟིགས་དགོ་མི་འདི་ཨ་ནི་ཨིན་ལགས། ད་ད་རེས་ང་གིས་བསམ་གྲུབ་ལྗོངས་མཁར་ཟེར་ཞུ་དགོ་མི་གནད་དོན་འདི་བསམ་གྲུབ་ལྗོངས་མཁར་ལུ་ཏེ་འབྲུག་མཉམ་རུབ་ཚོགས་པའི་གི་ཏེ་ད་འཐུས་མི་མེད་ཞུ་ནི་ལགས། ག་ར་ལྡོག་ཕྱོགས་ཚོགས་པའི་གི་རོགས་ལྡོག་ཕྱོགས་ཁ་ཐུག་ལས་ཨིན་མི་འཐུས་མི། ལགས། ཏེ་ནཱ་ཁོ་ར་གིས་ནཱ་ད་རེས་ནཱ་ཏེ་ཞལ་གྱིས་བཞེས་མི་ཏེ་ད་དཔྱེ་འབད་བ་ཅིན་ཏེ་དེ་སྦེ་ཨིན་ན་ཟེར་བ་ཅིན་ག་ར་ལྡོག་ཕྱོགས་ཚོགས་པའི་གི་ཏེ་ད་འཐུས་མི་ཡོད་པའི་གི་ས་གོ་ནང་ལས་ཏེ་ད་མ་དངུལ་འདི་ཚུ་བཏོག་སྟེ་གི་སྦེ་ང་བཅས་གཞུང་སྐྱོང་གི་ཁ་ཐུག་ལུ་འབག་འོང་ཡི་ག་ཟེར་བ་ཅིན་ཏེ་དེ་མེན་ཟེར། ད་དཔྱེ་འབད་བ་ཅིན་མ་འོངས་ཁོ་ལགས་ང་བཅས་ར་འབྲུག་མཉམ་རུབ་ཚོགས་པའི་གི་ས་གོ་ནང་ཨིན་པས་ལགས། ང་བཅས་ཀྱི་གཅིག་བློན་པོ་ཡོད་མི་ཅིག་མེད། གཅིག་འཐུས་མི་ཡོད་མི་ས་གོ་ནང་ལུ་མེད། འདི་ཚུ་ང་བཅས་ཀྱི་གནས་སྟངས་ནང་འཁྲིལ་ཏེ་གི་སྦེ་ཏེ་ད་ལགས། ནད་ཡམས་ཐོན་མི་སྒང་ལས་ཏེ་ད་ལ་ལུ་ཅིག་ད་ཅི་གོང་ལུ་ཞུ་དོ་བཟུམ་ཨིན། དང་མི་མི་ཐོབ་པས། ཅ་ཆས་མི་ཐོབ་པས། ཨ་ནི་ཚུ་ག་ར་ལོག་སྟེ་སྦེ་ཏེ་ད་བདེ་སྒྲིག་འབད་བའི་སྐབས་ལུ་ཏེ་མ་དངུལ་ལེ་ཤ་ཡོད་པའི་ནང་ལས་ང་བཅས་ལོག་སྟེ་བགོ་བཀྲམ་འབད་བའི་སྒང་ལས་ཏེ་གོ་ས་ལུ་བཏང་མི་ཨིན་ཞུ་ནི་ལགས། ལགས། ཏེ་བློན་ཆེན་གྱི་ནང་ལུ་ཏེ་ད་རེས་ཏེ་ད་ཞུ་མི་འདི་ར་ཏེ་ནཱ་ལུ་ཐུགས་བདེ་ལེ་ཤ་འདུག་ལགས། ཨིན་དེ་འབད་ཞུ་རུང་ཏེ་ད་བཀྲ་ཤིས་སྒང་གིས་མ་ཚུད་པས་ལགས། པདྨ་དགའ་ཚལ་གྱིས་མ་ཚུད་པས། བསམ་གྲུབ་ལྗོངས་མཁར་འདི་མ་ཚུད་པས། ད་ལགས། ཐིམ་ཕུག་གི་རྐྱངམ་ཅིག་ནང་ལུ་ཚུད་སོང་ནུག་ཟེར་ཞུ་དགོ་མི་འདི་འདི་ནང་འདི་ལགས་སོ། ཨིན་ལགས། ད་ད་ཤུ་གུ་གྲུབ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་མའོ་ཁོ་ལ་ཟེར་མི་ཚུ་ད་སྲིད་དོན་ཚོགས་པ་ག་ར་བྱོན་ཏེ་འབད་རུང་ཁོང་གི་ཁས་བླངས་གསལ་བསྒྲགས་གཙོ་བོ་ཅིག་སྦེ་ར་ལུས་སྲིད་ལགས། ཏེ་ཡུདཔ་ཅིག་ལུ་བཅའ་ཁྲིམས་རྐྱབ་དོ་བཟུམ་འབད་ཞིནམ་ལས་ཏེ་ད་ཆརཔ་རྐྱབ་ད་ར་ཁྲིམས་རྐྱབ་ནི་གི་ལོ་རྒྱུས་ཐོན་མི་གི་ལོ་རྒྱུས་དང་ཉིམ་ཤརཝ་ད་ར་ཏེ་བརྗེ་བའི་གི་ལོ་རྒྱུས་བཟུམ་སྦེ་ཨིན། གཞུང་ག་ར་བྱོན་ཏེ་འབད་རུང་བཙག་འཐུ་གྲུབ་ད་ལུ་དེ་གི་བཙག་འཐུ་འབད་བའི་སྐབས་སུ་ལུ་འབདཝ་འདྲཝ་ཅིག་ཁས་བླངས་གསལ་བསྒྲགས་གཙོ་བོ་ཅིག་དེ་ར་མས་ལགས། བཙག་འཐུ་འདི་གྲུབ་ཚར་བའི་སྒང་ལས་ཏེ་ཡུདཔ་ཅིག་ཤུལ་སུ་ཤུལ་སུ་སྦེ་བཞག་སྦེ་འབདཝ་ད་ལུ་ཏེ་འབད་མ་ཚུགས་པའི་གནས་སྟངས་ཅིག་འོང་ནི་མས་པ་ལགས། ད་ད་རེས་ལས་སྣ་ད་རྒྱལ་ཁབ་ཀྱི་གཙོ་རིམ་ལས་སྣ་གཙོ་ཅན་ལ་ལུ་ཅིག་བཤུད་དེ་གི་སྦེ་མ་དངུལ་ཚུ་བདེ་སྒྲིག་འབད་དེ་འབད་མི་འདི་ཚུ་ཨ་ནི་ལས་སྣ་ལ་ལུ་ཅིག་འབད་མ་ཚུགས་པའི་གི་རྒྱབ་ཁུངས་དང་སྒྲུབ་མ་ཚུགས་པའི་གི་རྒྱབ་ཁུངས་ཅིག་ཡོདཔ་ལས་བརྟེན་ཏེ་སྦེ་དེ་ནང་གི་མ་དངུལ་འདི་ཆ་མེད་མི་འགྱོ་ནི་གི་དོན་ལུ་ལགས། དེ་སྦེ་ར་མི་ལུས་ནི་གི་དོན་ལུ་ཏེ་ལས་རིམ་གཙོ་ཅན་ཚུ་བཟུང་བཟུངམ་མེན་ན་མནོ་བའི་གི་ཏེ་ཐུགས་རྗེ་ཅན་གནང་དགོཔ་མིན་འདུག་ག་ཟེར་མི་ཅིག་ལགས། ད་མའོ་ཁོ་ལ་གི་ཟམ་གྱི་ཐད་ཁར་ཡོདཔ་ད་ལུ་འདི་ད་ཨ་ནི་ལོ་འདི་ག་དེ་སྦེ་འགྱོ་འགྱོཝ་མེན་ན་འདི་གི་ང་བཅས་ཀྱིས་རིམ་པ་ཅིག་ཡང་མཁྱེན་དགོ་པས་ལགས། ད་གཞུང་དང་པ་གི་སྐབས་ལུ་འདི་ཏེ་ང་བཅས་གཞུང་གི་ད་ཁས་བླངས་ངོ་མ་ནང་འདི་ཏེ་ང་གིས་འདི་གནམ་མེད་ས་མེད་ཚུད་ཚུདཔ་གི་ཅིག་རེ་ཅིག་མེད་ཞུ་ནི་ལགས། ཏེ་འདེམས་ངོ་གིས་སྦེ་འདི་སྒང་ལས་ཏེ་ང་བཅས་ཀྱི་འདེམས་ངོ་གིས་འབད་འབདཝ་མས་ལགས། ད་ང་བཅས་ཀྱིས་འདི་སྒྲུབ་མ་ཚུགས་ལགས། ཏེ་ལོ་ལྔ་འདི་ང་བཅས་ཀྱིས་ཏེ་ཨ་ནེམ་ཅིག་སྦེ་ར་རྫོགས་སོ་ཡི། ཏེ་ང་བཅས་ཀྱིས་མ་སྒྲུབ་ལས་བརྟེན་ཏེ་གིས་སྦེ་ཏེ་ད་གཞུང་གསུམ་པ་གི་མཉམ་རུབ་ཚོགས་པ་གིས་ཏེ་ཨིན་ཅི་མིན་ཅི་སྒྲུབ་ཚུགསཔ་སྦེ་འབད་ནི་གི་སྦེ་ཏེ་ཁས་བླངས་འབད་འབདཝ་མས་པ་ལགས། ད་རིས་འདི་ཨ་ནི་འབདཝ་ལས་བརྟེན་ཏེ་གིས་ད་ད་རིས་ཀྱི་འདི་ཁོང་གི་ལུ་འདི་འགན་འཁྲི་ཐེབས་ཅིག་ར་ཕོག་དགོ་ཞུ་ནི་ལགས། ལགས། ཏེ་འདི་གི་ནང་དོན་ཉིད་ལས་ད་ལྟོ་ནཱ་མི་རྗེ་ཞབས་ཏོག་བློན་པོ་གིས་ཞུ་དེས། ད་ལྟོ་འདེམས་ཁོངས་ལུ་བཅའ་སྒོ་རྐྱབ་མི་ཏི་རུ་དང་རྒྱལ་ཡོངས་ཀྱི་ཏེ་ལས་སྣ་ལུ་གཙོ་རིམ་བཅའ་སྒོ་རྐྱབ་མི་གི་ཏི་རུ་གི་ཁྱད་པར་ཡོད་ཞུ་ནི་ལགས། ད་དཔེ་འབད་བ་ཅིན་ཤར་ནུབ་ཀྱི་གཞུང་ལམ་འདི་ག་གི་འདེམས་ཁོངས་ནང་ཡང་མི་ཚུད་ལགས། ཏེ་ད་ལྟོ་མི་རྗེ་གིས་ད་ཕར་བསམ་གྲུབ་ལྗོངས་མཁར་གྱི་ལམ་བདེ་བ་ཐང་དང་ད་ཕར་པདྨ་དགའ་ཚལ་གྱི་བར་ན་གི་ལམ་གྱི་ལོ་རྒྱུས་གསུངམ་མས་པ་ལགས། ཨ་ནི་ཚུ་འདི་ག་གི་འདེམས་ཁོངས་ནང་ཡང་མི་ཚུད་ཞུ་ནི་ལགས། ཨིན་ནི་འདི་འདེམས་ཁོངས་གཅིག་ནང་འདི་ཚུད་འོང་། ཨིནམ་ད་ལུ་ཨ་ནི་འདི་ང་བཅས་ར་གི་ཤར་ནུབ་ཀྱི་ལྷོ་ཕྱོགས་ཀྱི་གཞུང་ལམ་ཨིན་ཞུ་ནི་ལགས། ལགས། ཨ་ནི་ནང་ལུ་འདི་ཁས་བླངས་སོ་སོ་ར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ ཏེ་ང་བཅས་ཀྱིས་ཕར་གཞུང་ལམ་གྱི་དོན་ལས་བསམ་གྲུབ་ལྗོངས་མཁར་ལུ་བཏངམ་ད་ལུ་ཨ་ནི་འདེམས་ཁོངས་ལུ་འགྱོ་ཡི་ཟེར་ཨ་ནི་འདེམས་ཁོངས་གཅིག་ནང་འགྱོ་ཡི་ཟེར་མེན་པར་ཏེ་ལགས། རྒྱལ་ཡོངས་ཀྱི་དོན་ལས་ཨིན་ཞུ་ནི་ལགས། ད་ལྟོ་གི་འདི་ག་ཅི་སྨོ་ཟེར་བ་ཅིན་ཏེ་མི་རྗེ་བློན་ཆེན་ཁོ་ར་གི་འདེམས་ཁོངས་ནང་དམིགས་བསལ་གྱིས་སྦེ་དེ་ལས་ཁ་ཙ་ཁ་ཉིནམ་དུས་མིན་གསར་ཐོབ་འབད་མི་གི་ཁས་བླངས་འབད་མི་གི་ཏེ་དུས་མིན་ཨ་ནི་ནང་ལུ་འདེམས་ཁོངས་ནང་ཏེ་དམིགས་བསལ་གྱིས་སྦེ་སོ་སོ་ཏེ་དེ་སྦེ་བཏངམ་ད་ལུ་ཏེ་གཞུང་སྐྱོང་གི་འདེམས་ཁོངས་ཡང་ཡོད། ལྡོག་ཕྱོགས་ཀྱི་འདེམས་ཁོངས་ཡང་ཡོད། དེ་འབདཝ་ད་ལུ་མ་དངུལ་འདི་བགོ་ཐངས་ག་དེ་སྦེ་འདི་ན་རྩ་ཁྲིམས་ཆེན་མོ་གི་དགོངས་དོན་མི་མང་ངོས་འཛིན་གྱི་བཅའ་ཁྲིམས་དེ་ལས་འཆར་གཞི་12པ་གི་མ་དངུལ་བགོ་བཀྲམ་གྱི་ཏེ་སྲིད་བྱུས་འདི་ཚུ་ང་བཅས་སྤྱི་ཚོགས་ལས་ཆ་འཇོག་གྲུབ་གྲུབ་ཨིན། ཨ་ནི་དེ་འཁྲིལ་ཏེ་ཏེ་མ་འགྱོ་བའི་གི་ཏེ་གནད་དོན་ཨིན་ཞུ་ནི་ལགས། ཞབས་ཏོག་བློན་པོ་ལུ་ད་མཇུག་ར་ཨ་ནི་ཞུ་དགོ་ནི་མས་ལགས། ད་ཁ་ཙ་མི་རྗེ་བློན་ཆེན་གྱིས་གསུང་དོ་བཟུམ་འབད་བ་ཅིན་ལཱ་འདི་ཚུ་ཏེ་མ་པ་ལས་ར་ཆ་མེད་བཏང་བཏངམ་མེན་ཟེར་ལགས། གོ་རིམ་སྒྲིག་སྒྲིགཔ་ཨིན་ཟེར། ད་གོ་རིམ་སྒྲིགཔ་ད་ལུ་ཧེ་མ་གི་ད་རྒྱལ་ཡོངས་ཀྱི་ལས་སྣ་གཙོ་ཅན་འདི་ཚུ་གི་དོན་ལུ་བཞག་མི་གི་མ་དངུལ་འདི་ཚུ་ད་རེས་གོ་རིམ་སྒྲིག་སྟེ་སྦེ་གཞན་ཁར་བཏང་ད་ནུག་པ་སྨོ་ཤིག་ལགས། ད་ལས་སྣ་གཙོ་ཅན་འདི་ཚུ་སྒྲུབ་ནི་གི་མ་དངུལ་སོ་སོ་སྦེ་བཞག་སྟེ་ཡོདཔ་ཨིན་ན་ཅིག་ལགས། ཨ་ནི་སྦེ་ལགས། ད་ག་ར་ཏེ་ང་བཅས་མི་སེར་ལུ་ཕན་ཐོགས་མི་གི་ལཱ་ཙང་ཙང་ཨིན་ཞུ་ནི་ལགས། ཏེ་ད་འདེམས་ཁོངས་འདི་གཅིག་གི་ནང་ལུ་ཏེ་ད་ཚུད་ར་ཚུད་འོང་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་ཨིན། ཏེ་ད་ང་གིས་འབད་བ་ཅིན་འདི་ཏེ་མ་གཞི་ང་ར་གི་དབུ་ཁྲིདཔ་ལས་ཨིན་འདི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་ཡང་ད་ནཱ་ལུ་ཞུ་ཞུཝ་མེན། ཏེ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྷན་ཚོགས་ནང་ལུ་ཏེ་ད་ཁྲི་འཛིན་འདི་བློན་ཆེན་ཁོ་ར་ཨིན་པས། དེའི་འོག་ལུ་ཏེ་གཞུང་གི་དྲུང་ཆེན་འདི་ཚུ་ག་ར་འདུག་ཞུ་ནི་ལགས། ལགས། འདི་ཚུ་ག་ར་གིས་ཏེ་ད་གཙོ་བོ་གཙོ་བོ་ར་ཨ་ནི་ལཱ་འདི་སྒྲུབ་ཚུགས་པས་ག་མི་ཚུགས་པས་ག། ཨ་ནི་ལཱ་འདི་འབད་བ་ཅིན་སྟབས་བདེ་ག་དེ་སྦེ་འདུག་ག་ག་ར་ལྟ་ཞིནམ་ལས་ཏེ་ཁོང་གིས་བདེ་སྒྲིག་ཅིག་འབདཝ་ཅིག་མ་གཏོགས་ཏེ་ད་དགོ་ས་ལུ་ཏེ་ད་ཆེ་འདི་གིས་སྦེ་མ་དགོ་ས་ལུ་ལྷག་སྟེ་གིས་བཏང་བཏངམ་གི་ལོ་རྒྱུས་འདི་མེན་པས་ཞུ་ནི་ལགས། ད་ཨ་ནི་འབདཝ་ད་ང་གིས་ཞུ་མི་འདི་ར་ཏེ་ད་རྒྱལ་ཡོངས་གཙོ་རིམ་གྱི་ལཱ་ཅིག་འབད་བ་ཅིན་ད་གསུངམ་ཨིན་པས། ཏེ་མའོ་ཁུ་ལ་གི་ཟམ་བཟུམ་སྦེ་ཨ་ནི་བཟུམ་གྱི་འདི་ཚུ་འདི་ཏེ་ད་ང་བཅས་ཀྱིས་འབད་ཚུགས་ག་ཟེར་བ་ཅིན་མ་གཞི་ང་བཅས་ཀྱིས་འབད་ཚུགས་པའི་དུས་ལགས། ཨིན་ནི་འབད་ཅི་རུང་ཏེ་ད་རེས་ང་བཅས་ཀྱིས་ཨ་ཙི་ཅིག་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཨ་ཙི་ཅིག་ཕར་ཕུད་བཞག་དགོ་མི་འདི་ར་ཏེ་གནད་དོན་དེ་ལས་བརྟེན་ཏེ་ཨིན་ཞུ་ནི་ལགས། ཏེ་ད་རེས་ང་བཅས་འབད་མི་འདི་ར་ཏེ་འབད་ཚུགས་མི་ལཱ་འདི་ཚུ་ག་ར་ང་བཅས་ཀྱིས་འབད་ཕྱག་ཞུ་དོ་ཞུ་ནི། ལགས་སོ། ད་སྐར་མ་གཅིག་ང་ནཱ་ལྡོག་ཕྱོགས་འགོ་ཁྲིདཔ་ལུ་གོ་སྐབས་ཕུལ་དགོ་ནི་མས། ད་ནཱ་གིས་གསུངས་མི་འདི་ཚུ་ག་ར་ཁ་ཙ་མི་རྗེ་བློན་ཆེན་གྱིས་ཁྲིམས་ཁང་ནང་ལུ་ཁྲིམས་ཁང་མེན་ཚོགས་ཁང་ནང་ལུ་དེ་སྦེ་ར་ཞུ་དོ་ལགས། སྟབས་མ་བདེ་བ་ཅིན་ལཱ་འདི་ཁྲིམས་ལུགས་དང་འཁྲིལ་ཏེ་སྦེ་མ་འགྱོ་འགྱོ་བ་ཅིན་ཐུག་ས་འདི་ཁྲིམས་ཁང་ནང་ཨིན། དངུལ་རྩིས་བློན་པོ་གི་ཁ་ཐུག་ལས་ང་བཅས་ར་ཏེ་ད་རྒྱལ་ཁམས་སྤྱིར་བཏང་གི་ཟུར་འཇོག་ཟུར་བཞག་མ་དངུལ་འདི་ཚུ་ཁྲིམས་མཐུན་སྦེ་མ་འགྱོ་འགྱོ་བ་ཅིན་ཐུག་ས་འདི་ཁྲིམས་ཁང་ནང་ཨིན། ཨ་ནི་འབདཝ་ད་ལུ་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་ད་ལྟོའི་ལམ་ལུགས་ལས་འགལ་བ་མས་ལོ་དབང་ཚད་ལོག་སྤྱོད་མས་ལོ་ཟེར་བའི་གི་འདི་ཚུ་ག་ར་ཡོདཔ་ཅིག་ཉེས་འཛུགས་འབག་དོ་བཟུམ་ཅིག་མས་པ་ལགས། ཉེས་འཛུགས་འབག་པ་ཅིན་ད་མཇུག་ཐུག་ས་འདི་ག་ཏེ་ལས་ཐུག་སྟེ་སྦེ་མཇུག་བསྡུ་ནི་སྨོ་ལགས། ལགས། ད་ང་བཅས་ཀྱི་རེ་བ་འདི་ག་ཅི་སྨོ་ཟེར་བ་ཅིན་ཏེ་གཞུང་གིས་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་གཏད་དོ་བཟུམ་མི་སེར་གྱིས་རེ་བ་དང་སྨོན་ལམ་བཏབ་དོ་བཟུམ་སྦེ་ཏེ་རྫོང་ཁག་20 རྒེད་འོག་205 འདེམས་ཁོངས་47གྱི་མི་སེར་ལུ་ཏེ་མི་སེར་ཏེ་ཅོག་ར་གཅིག་སྦེ་ལགས། ཆགས་སྡང་ཕྱོགས་རིས་མེད་པར་ཏེ་ཕྱག་ཞུ་འོང་ནི་སྦེ་གི་རེ་བ། ཏེ་དེ་བཟུམ་སྦེ་ཅིག་ཕྱག་ཞུ་དགོ་པའི་གི་ཏེ་གནད་དོན་འདི་ཡང་ཏེ་རྩ་ཁྲིམས་ཆེན་མོ་ནང་ལུ་ཏེ་ང་བཅས་ཀྱི་ཁྲིམས་ལེ་ཤ་ནང་ལུ་འཁོད་དེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་རེ་བ་འདི་ལགས། ཏེ་མི་གཞུང་ལུ་བརྡབ་གསིག་རྐྱབ་མ་དགོཔ་གཞུང་ལུ་ཕུང་ལོང་མ་དགོཔ་གཞུང་ཕྱག་ལཱ་གནང་མ་ཚུགསཔ་བཟོ་ནི་གི་མེན་ཟེར་ཞུ་ནི་ལགས། དེ་འབདཝ་ད་ལུ་གཞུང་གིས་འབད་དེ་འབད་རུང་ཏེ་ལཱ་འདི་ཚུལ་མཐུན་ཏེ་སྦེ་མཛད་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཀྱི་འདི་ང་བཅས་ཁ་ཐུག་ལས་འབད་བ་ཅིན་ཏེ་རྩ་ལས་ར་ཚུལ་དང་ལྡན་ཏོག་ཏོ་ཅིག་ལགས། མ་མཇལ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་དྲན་གསོ་ཕུལ། ཏེ་ཁོང་ར་ཆོ་ག་ཅིག་རྐྱབ་ན་མི་རྐྱབ་ན་ཚར་ཅིག་གཟིགས་ནི་མས་ལགས། ད་དེ་ལས་ག་དེ་སྦེ་འབད་ནི་ཡང་ང་བཅས་ར་ཏེ་ལོ་རྒྱུས་ཅིག་སླབ་སྦེ་ང་བཅས་ཀྱིས་ལགས་སོ། ཕྱག་ཞུ་འོང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་གཞུང་གིས་བཅོ་ཁ་རྐྱབ་ནི་གི་དྲན་གསོ་ཕུལཝ་ད་ལུ་གཞུང་གིས་བཅོ་ཁ་རྐྱབ་སྟེ་སྦེ་མཛད་འོང་ག་མི་མཛད་ག། དེ་ལས་ལྡོག་ཕྱོགས་ཀྱིས་བཅོ་ཁ་རྐྱབ་སྟེ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་དེ་ལུ་རྗེས་སུ་ཡི་རང་འོང་ག་མི་ཤེས། བཅོ་ཁ་རྐྱབ་སྟེ་སྦེ་མ་མཛདཔ་འདྲཝ་ཅིག་འབད་བ་ཅིན་ག་དེ་སྦེ་མཛད་ནི་ཨིན་ན་ཅིག་ང་བཅས་ལས་རིམ་གཟིགས་མི་ཚུ་ལུ་ཏེ་བཞག་གེ་ཞུ་ནི་ལགས། ལས་རིམ་གཟིགས་མི་ཚུ་གིས་ཏེ་དུས་ཅི་ད་རིས་ཀྱི་གྲོས་བསྡུར་འདི་མཇུག་བསྡུཝ་མེན་པར་ཞིནམ་ལས་དུས་ཅི་ད་ལྟོ་ནཱ་ལྡོག་ཕྱོགས་འགོ་ཁྲིདཔ་གིས་མཇུག་བསྡུ་དོ་བཟུམ་འབད་ཞིནམ་ལས་ཏེ་ད་ལྡོག་ཕྱོགས་ཁ་ཐུག་ལས་དྲན་གསོ་ཕུལ་མི་འདི་གཞུང་གིས་ངོས་ལེན་མཛད་དེ་སྦེ་གནང་སྟེ་ཡོད་ག། ངོས་ལེན་མ་མཛད་པ་ཅིན་ལྡོག་ཕྱོགས་ག་དེ་སྦེ་མཛད་ནི་ཨིན་ན་ཏེ་ད་ལྟོ་ནཱ་ལྷམ་ཅིག་གསུངས་ཏེ་སྦེ་བཞག་སྟེ་ཏེ་དུས་ཅི་དབྱེ་ཞིབ་དང་ལྟ་རྟོག་མཛད་དེ་སྦེ་བཀའ་དྲིན་བསྐྱང་གནང་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས།